ལགས་སོ། སྒྲ་མི་འཛིན་སྔགས་འཆང་གིས་འཐུས་མི་ལུ་ཞུ་བ་ཅིག་འདུག། གོ་སྐབས་འཐུས་མི་ལུ་འབུལ་གེ། ལགས་སོ་བཀའ་དྲིན་ཆེ་ལགས། ཏེ་ང་ར་ཁ་ཐུག་ལས་འབད་རུང་ཏེ་དུམ་གྲ་ཅིག་ཏེ་ཚོགས་ཆུང་ཁ་ཐུག་ལས་ཡར་སེང་རྐྱབ་སྟེ་གིས་སྦེ་ནཱ་གྲོས་འདེབས་ཕུལ་མི་འདི་དུམ་གྲ་ཅིག་འདྲ་སུབ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་ལྟོ་མི་རྗེ་ངེ་ཚུ་གིས་ཞུ་གནང་དོ་བཟུམ་ཅིག་ར་ཨིན་མས་ལགས། ཏེ་ཧེ་མ་མེད་ས་ལས་བརྒྱ་ཆ་20བཀལཝ་ད་འདི་ཏེ་20ཡང་མཐོ་དྲགས་སོ་བཟུམ་ཅིག་སྦེ་ར་མཇལཝ་མས་ལགས། ཏེ་ཁྲལ་ཁྲལ་ཟེར་མི་འདི་ཏེ་ཀླད་ཀོར་ལས་ཡར་བཀལ་བའི་སྒང་ལས་ཏེ་བརྒྱ་ཆ་5་10་15་ད་ཨ་ནི་སྦེ་བཀལ་ནི་གི་སྲོལ་ཅིག་ཨིན་མས་མ་པ་འདི། ཏེ་ཐེངས་པོ་གཅིག་གུ་བརྒྱ་ཆ་ལས་བརྒྱ་ཏེ་ཡར་སེང་སྟེ་གིས་སྦེ་བཀལ་ད་རུང་ཡང་ཏེ་སྟབས་མ་བདེཝ་ཏེ་ཐོན་སྲིད་ནི་མས་ཟེར། ཏེ་ད་ལྟོ་ནཱ་ལས་ཞུ་གནང་དོ་བཟུམ་ཅིག་ཨིན་མས། ཏེ་ཕྱི་ཁ་གི་འདི་གོང་མཐོ་སུ་བཟུམ་ཅིག་སྦེ་ཁྲལ་མཐོ་སུ་བཟུམ་ཅིག་སྦེ་བཀལ་ད་པ་ཅིན་ནང་ན་གི་འདི་གོང་མར་ཕབ་ནི་འདི་ཕར་བཞག་ཡར་སེང་སྟེ་ར་ཡར་འགྱོ་འོང་ཟེར་ཞུ་ནི་ལགས། ཏེ་དང་པ་གཉིས་འདི་ཨིན་མས། ཏེ་གཉིས་པ་ཟེརཝ་ད་ནང་ན་ལས་ཏེ་ད་ལྟོ་ནཱ་ལས་སྙན་ཞུ་ཕུལ་གནང་དོ་བཟུམ་སྦེ་ཏེ་བརྒྱ་ཆ་ལས་བརྒྱ་བགོ་བཀྲམ་བཀྲམ་སྤེལ་འབད་ནི་གི་འདི་མཐུན་རྐྱེན་ར་མེད་པའི་གི་ཏེ་གནས་ཚུལ་ཨིན་མས་ཟེར་ཞུ་ནི་ལགས། ཏེ་གཞན་མི་འདི་ཏེ་རོགས་ཏེ་མ་དང་ཕུ་ལས་ར་ཏེ་རང་གི་གཟུགས་ཁམས་ལུ་གཟུགས་ཁམས་འཕྲོད་བསྟེན་ལུ་ཏེ་དགོ་པའི་གི་ཏེ་ཟས་བཅུད་ལྡན་པའི་གི་ཏེ་ཅིག་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཏེ་གཞན་མི་འདི་འཕྲོ་མཐུད་དེ་ར་བཞེས་ཏེ་འོང་ལགས། ཏེ་མ་བཞེས་པ་ཅིན་ཏེ་ཉོ་མི་ཡང་མི་ཐོན་ལགས། ཏེ་ཉོ་མི་མ་ཐོན་པ་ཅིན་ཏེ་གོང་ཚད་ཀྱིས་མེན་པ་ཅིན་ན་ཏེ་མ་པ་ལས་ར་བཞེས་མི་ར་མེད་ནི་འདི་གིས་ཏེ་འདི་གིས་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་མར་བབས་འགྱོ་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་20གིས་འདི་བཏུབ་ར་བཏུབ་པས་ཟེར། ཏེ་ག་དེམ་ཅིག་སྦེ་ཏེ་འདི་གིས་དུམ་གྲ་ཅིག་ཡར་སེང་རྐྱབ་ནི་ཟེར་རུང་ཏེ་25དང་30ནང་འབད་རུང་ར་མི་བཏུབ་ག་ཟེར། ཏེ་20འདི་ཡང་ཏེ་གོང་འདི་ཁྲལ་འདི་ཡང་ངེས་པར་མཁོ་བའི་གི་ཏེ་བཟའ་བཏུང་གི་རིགས་ཨིན་མས་པ་ལགས། ཏེ་ང་བཅས་གཞན་མི་གི་ཅ་ཆས་ཀྱི་རིགས་ཏེ་མར་ལས་ཕར་ལེ་ཤ་ར་འདུག་ལགས། ཐུབ་ཀྱི་རིགས་ལོ། དེ་ལས་ང་བཅས་ར་གི་འཕྲུལ་ཆས་ཀྱི་རིགས་ལོ། དེ་ལས་ཏམ་ཁུ་གི་རིགས་ལོ་ཟེར་ད་ཨ་ནི་ཚུ་འདི་ངེས་པར་མཁོ་བ་ཏེ་གཟུགས་ཁམས་ལུ་མ་དགོ་པའི་གི་ཏེ་གཟུགས་ཁམས་ལུ་གནོད་པའི་གི་ཅ་ཆས་འབད་ནི་འདི་གིས་འདི་བརྒྱ་ཆ་ལས་བརྒྱ་བཀལ་རུང་ར་ཐབས་ཏེ་རྒྱབ་སྐྱོར་ཕུལ་དགོ་མནོ་ས་ཅིག་མས་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་འདི་བཟའ་བཏུང་གི་རིགས་ཏེ་རང་ལུ་གཟུགས་ལུ་དགོ་པའི་གི་ལགས། ཏེ་ནང་ན་ལས་མ་ཐོན་པ་ཅིན་ཕྱི་ཁ་ལས་ར་ཐོན་དགོ་པས་ལགས། ཏེ་ད་རེས་ནངས་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་སྒོང་རྡོག་གི་རིགས་ནང་ལུ་ཏེ་ང་བཅས་ཀྱིས་ག་ར་ལངམ་སྦེ་ཡོད་ཟེར་ར་དེ་སྦེ་ར་ཞུ་དོ་ལགས། ཨིན་རུང་ཏེ་རེས་སྐབས་ཏེ་མར་ཁྲོམ་ཁ་ལུ་མེད་པའི་སྒང་ལས་ཏེ་ལ་ལུ་གིས་ཏེ་གོང་སྦོམ་སྦེ་ཐོབ་ནི་གི་རེ་བ་བསྐྱེད་དེ་གིས་སྦེ་ཏེ་སྒོང་རྡོག་འདི་ཚུ་ག་ར་ཏེ་མ་བཙོང་པར་བཞག། ཏེ་ནངས་པ་གནངས་ཚེ་ནང་དོགཔ་ད་ལུ་བཙོང་འབད་བའི་སྒང་ལས་ཏེ་ཨ་ནི་བཟུམ་གྱི་གནས་སྟངས་ཡང་ཐོན་སྲིད་པས་པ་ལགས། ཏེ་ཨ་ནི་འབད་ནི་འདི་གིས་ཤ་ཡང་དེ་ཙམ་ཅིག་སྦེ་ར་མི་འགྱོ་བ་ཟེར། ཏེ་ཨིན་རུང་ཏེ་མ་པ་ཕྱི་ཁའི་གི་ཤ་འདི་ང་བཅས་ཀྱིས་ཏེ་བཀག་དམ་ཏེ་དུམ་གྲ་རེ་འབད་ཏེ་ནང་ན་གི་འདི་འཇམ་ཏོང་ཏོ་སྦེ་བཟོ་དགོཔ་འདི་ཁག་ཆེ། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནངས་པ་ཏེ་ང་ར་ཁ་ཐུག་ལས་འབད་བ་ཅིན་ཨ་ནི་ཕར་གཡུས་ཁ་ལས་ཤ་བཏོན་མི་དང་ཏེ་ཚོང་ནང་ཁྲོམ་ཁ་ལུ་བཙོང་མི་གཉིས་ཀྱི་བར་ན་ལུ་ཏེ་ཁེབ་ས་འདི་ག་གིས་སྦོམ་ཟ་དོ་ག་ང་བཅས་ཞུ་མི་ཤེས་པས། ཏེ་ཡང་ཏེ་རྩི་རང་བཟུམ་ཅིག་འབད་བ་ཅིན་ཏེ་ཤ་ཐོན་མི་གི་མང་ཤོས་ཅིག་རྩི་རང་ལས་ཨིན་མས་ལགས། ཏེ་ཨ་ནི་འབད་ནི་འདི་གིས་རྩི་རང་གི་ཤ་ཕར་ལས་ཏེ་ཕྱག་ལཱ་གནང་མི་དང་ནཱ་བཙོང་མི་འདི་ཏེ་ཁོང་རའི་ཁ་ཐུག་ལས་ཏེ་མཉམ་འབྲེལ་གྱི་ཚོགས་པ་ཅིག་བཟོ་ཞིནམ་ལས་ཏེ་ཁོང་ར་གིས་ནཱ་འོང་སྦེ་བཙོང་པ་ཅིན་ཏེ་ང་འབད་བ་ཅིན་ཏེ་ཁེབ་ས་ཡང་ཁོང་ར་གི་ཕྱག་ལུ་ར་ལུས་ནི་གི་ཏེ་གོ་སྐབས་འདུག་ཟེར་ཞུ་ནི་ལགས། ཏེ་ཕར་ལས་ཁོང་གིས་བཏོན་ཏེ་བར་ན་ལས་རོགས་ཚོང་རྐྱབ་མི་ཚུ་ཕར་ལས་ཉོ་འབག་ནཱ་ལུ་ཁེབ་ས་སྦོམ་རྐྱབ་པ་ལས་ཏེ་ཁེབ་ས་མི་ཐོབ་པས་གོང་མི་ཐོབ་པས་ཟེར་མི་ར་འདི་འོང་ནི་བཟུམ་ཅིག་འདུག་ལགས། ཏེ་གཞན་དེ་ཅིག་ཁོང་ར་གི་ཀོ་ཨོ་པ་རེ་ཊིབ་སླབ་མས་ལགས། ད་ཨ་ནི་ཚུ་གིས་སྦེ་ར་ནཱ་ཚོང་ཡང་ཁོང་ར་གིས་ཏེ་ཤ་ཁང་ཅིག་ཏེ་ལེན་སྦེ་ཏེ་ཁོང་ར་གིས་བཙོང་ད་པ་ཅིན་ཏེ་གོང་ཡང་དུམ་གྲ་ཅིག་ཁེ་ཏོག་ཏོ་སྦེ་བཙོང་ནི་གི་ཡང་དཀའ་ངལ་ཅིག་མི་ཐོན་ནི་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་ད་ལྟོ་ང་ར་ཁ་ཐུག་ལས་ཞུ་དགོ་མི་འདི་རོགས་ཚོགས་ཆུང་གིས་མེན་པར་ཞིན་ན་ཏེ་གཞུང་གི་ཁ་ཐུག་ལས་ར་ཕུལ་མི་འདི་གུ་ཏེ་འདི་ཤ་གི་རིགས་ཅིག་འབད་ནི་འདི་གིས་ཏེ་མ་པ་ང་ར་འདི་ཤ་ཟ་ནི་མེད་ལགས། ཏེ་ཨ་ནི་འབདཝ་ད་ཏེ་གཞན་འདི་བརྒྱ་ཆ་ལས་བརྒྱ་བཀལ་ཏེ་འབད་རུང་ང་ར་ཁ་ཐུག་ལས་རྒྱབ་སྐྱོར་ཡོད་ལགས། ཨིན་རུང་ཏེ་ང་བཅས་ར་བཞེས་མི་ག་ར་ཏེ་མ་དངུལ་ཡོད་མི་འདི་ཚུ་གིས་འོང་འབབ་ཡོད་མི་འདི་ཚུ་གིས་ཏེ་བཞེས་པ་འདི་ཁྱད་མིན་འདུག། ཏེ་མེད་མི་འདི་ཚུ་ལུ་ཏེ་དུམ་གྲ་ཅིག་གོང་ཡར་སེང་ཡར་སོངམ་ད་ལུ་ཏེ་དཀའ་ངལ་ཐོན་ནི་གི་ཏེ་ཉེན་ཁ་ཅིག་